ཡ་ལགས་སོ། ད་ནཱ་ལས་མར་ད་ང་བཅས་ར་ད་རེས་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་པར་རྒྱལ་གྱི་རྣམ་ཐར་ཏེ་རྒྱ་མཚོ་གི་སྙིང་པོ་རྒྱས་བསྡུས་གཉིས་ཡོད་པའི་གི་ནང་ལས་ཏེ་རྣམ་ཐར་རྒྱ་མཚོ་གི་སྙིང་པོ་རྒྱས་པ་འདི་ལྟར་དུ་སྦེ་ཏེ་ཞུ་ནི་གི་སྐབས་ཨིན་ཟེར་ཞུ་ནི། ད་ཨ་ནི་སྦེ་ཞུཝ་ད་ལུ་དེ་ནང་ལུ་དེ་ལས་ད་ག་ཅི་ལོ་ཐོག་མར་དགེ་བ་བར་དུ་དགེ་བ་ཐ་མ་དགེ་བ་ཟེར་ཡོད་པའི་གི་ནང་ལས་ཏེ་ཐོག་མ་དགེ་བ་གླེང་གཞི་འཁྲུངས་རབས་ཀྱི་རིམ་པ་ནང་ལུ་ཏེ་བཤད་པའི་གི་སྐབས་དེ་ལུ་རིང་ཡུན་གླེང་གཞི་དང་བར་མའི་གི་གླེང་གཞི་ཟེར་གཉིས་ཡོད། ཨ་ནི་གི་ནང་ལས་ཏེ་རིང་ཡུན་གྱི་གླེང་གཞི་འདི་ད་ཞུ་ཚར་ཡི་ལགས། ད་ནཱ་ལས་མར་བར་མའི་གི་གླེང་གཞི་འདི་ཨིན། ཏེ་བར་མའི་གི་གླེང་གཞི་འདི་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་གོང་མ་ཏེ་ད་ག་ཅི་ལོ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར། ཏེ་ད་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་ཡོད་ན་མེད་ན་ཏེ་པདྨ་དཀར་པོ་ཟེར་མི་འདི་ཏེ་ག་གིས་མཁྱེན་ལགས། ཏེ་ད་བཀའ་བརྒྱུད་ག་ཅི་ར་ཨིན་རུང་འདྲ་ལགས། སྟོད་འབྲུག་ཨིན་རུང་སྨད་འབྲུག་ཨིན་རུང་བར་འབྲུག་ཨིན་རུང་གདན་ས་བརྒྱུད་པ་ཨིན་རུང་ཏེ་གཙོ་བོ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལུ་ཐུགཔ་ཨིན་པས། ཁོང་བྱོན་ཞིནམ་ལས་འགོ་བཙུགས་ཏེ་ཁོང་གིས་ཏེ་མར་ལས་ཡར་ད་ང་བཅས་ར་གི་རིག་གནས་ལས་འགོ་བཙུགས་ཏེ་གི་སྦེ་ཡར་གསང་སྔགས་བླ་མེད་ཀྱི་ཐེག་པའི་གི་བར་དུ་ལུ་ཏེ་རིམ་པ་བཞིན་དུ་སྦེ་ཏེ་སྤྲད། ཏེ་ད་རེས་ནངས་པ་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་ཏེ་གཞུང་གི་ཁ་ཐུག་ལས་འབད་རུང་རིག་གནས་ཀྱི་ཁ་ཐུག་ལས་འབད་རུང་སྔགས་ཀྱི་སྐོར་འདི་ལོ་ཐ་ན་གཞན་འདི་ལོ་ཏེ་ད་ཡེ་ཤེས་ཀྱི་མཁའ་འགྲོ་མ་འདི་ཚུ་གིས་བསྐུལ་ཏེ་གི་སྦེ་ཏེ་སྙན་བརྒྱུད་ཀྱི་གདམས་པ་ཐམས་ཅད་ཀྱང་ཏེ་དགོངས་པ་བཀྲལ་ཏེ་གི་སྦེ་ཏེ་ད་ཧ་ལམ་ཏེ་ང་བཅས་ཀྱི་གསུང་འབུམ་འབད་བ་ཅིན་པོ་ཏི་ཏེ་ད་ལ་ལུ་ཅིག་ནང་20འདུག། ལ་ལུ་ཅིག་ནང་པོ་ཏི་16སྦེ་འདུག། ད་ཏེ་ཤོག་ལེབ་ཀྱི་གྱངས་ཁ་གིས་འགྱོཝ་ཨིན་པས། ད་ཨ་ནེམ་ཅིག་ཏེ་ང་བཅས་ཀྱི་གདུལ་བྱ་འདི་ཚུ་གི་ཆེད་དུ་བཞག། ཏེ་གངས་ཅན་གྱི་ཏེ་མཁས་པ་ཐམས་ཅད་ཀྱི་ཆ་བཞག་ས། ཐ་ན་གཞན་འདི་ལོ་ཏེ་རྒྱལ་བ་སྐུ་ཕྲེང་ལྔ་པ་ཏེ་ང་བཅས་ར་རྒྱལ་བ་གོང་ས་ལྔ་པ་གིས་ཏེ་ད་བཀའ་བརྒྱུད་བྱ་ནག་འབུམ་གྱི་དབུས། པདྨ་དཀར་པོ་ཕུག་རོན་ཙམ་ཟེར། ཏེ་ད་བཀའ་བརྒྱུད་གཞན་ལུ་ཏེ་གནམ་མེད་ས་མེད་ཁོ་གིས་ཆ་མ་བཞག་པས་ལགས། ཏེ་ཀུན་མཁྱེན་པདྨ་དཀར་པོ་རྐྱངམ་གཅིག་ལུ་ཏེ་ད་ཆ་བཞག་དང་ཡིད་ཆེས་མཛད་པའི་གི་ལོ་རྒྱུས་འདི་ཚུ་དེ་སྦེ་ཡོད་ལགས། ཏེ་ཨིན་རུང་ཡང་ད་ང་བཅས་ར་བཀའ་བརྒྱུད་ནང་ལུ་ཏེ་ད་ཁོ་བ་ལྷགཔ་མེད་ཟེར་ཏེ་མེན། ཏེ་བླ་མ་བཀའ་བརྒྱུད་དམ་པ་གོང་མ་ལེ་ཤ་ཅིག་བྱོན་ནུག། ཏེ་ཨིན་རུང་ཡང་ད་ང་བཅས་ར་གི་འབྲུག་པ་བཀའ་བརྒྱུད་ནང་ལུ་འབད་བ་ཅིན་ཏེ་ཕུག་གཏུགས་ས་འདི་ཏེ་ཀུན་མཁྱེན་རིན་པོ་ཆེ་ཏེ་མི་ཕམ་པདྨ་དཀར་པོ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར། ད་ཨ་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་འཛམ་གླིང་མཁས་གྲུབ་ཀུན་གྱི་གཙུག་རྒྱན་དུ། འཁོར་ལོས་མཚན་པའི་ཞབས་ཟུང་འགོད་མཁས་པ། ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ། ངག་དབང་ནོར་བུའི་ཞབས་ལ་ཕྱག་བགྱིའོ་ཟེར། དེ་ལས་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་དེ་ལས་ཏེ་ད་ང་བཅས་ཀྱི་གཙང་པ་རྒྱ་རས་ཀྱི་གདུང་དང་སྤྲུལ་པ་གི་ནང་ལས་ཏེ་ད་སྤྲུལ་པ་ཨིན་ལ་གདུང་མ་ཡིན་པའི་གི་མུ་ཨིན། ཏེ་དེ་ཚེ་ང་གིས་ཞུ་དོ་བཟུམ་སྦེ་གཙང་པ་རྒྱ་རས་ཀྱི་ཏེ་གདུང་འདི་ལུ་ཏེ་ང་བཅས་ར་ཏེ་ད་གདུང་དང་སྤྲུལ་པ་གཉིས་ཀ་ཨིན་པའི་གི་མུ། སྤྲུལ་པ་ཨིན་ལ་གདུང་མ་ཡིན་པའི་གི་མུ། གདུང་ཨིན་ལ་སྤྲུལ་པ་མ་ཡིན་པའི་གི་མུ། གདུང་དང་སྤྲུལ་པ་གཉིས་ཀ་མ་ཡིན་པའི་གི་མུ་ཟེར་མུ་བཞི་ཕྱེ་ཡི་གི་ནང་ལས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་འབད་བ་ཅིན་ཏེ་ང་བཅས་ར་སྤྲུལ་པ་ཨིན་གདུང་མེན་ཟེར་ཞུ་ནི། ཏེ་ཁོ་ར་གདུང་འདི་འབད་བ་ཅིན་ཏེ་ཡར་ལས་མར་ཡབ་སྔགས་འཆང་གི་རིགས། དེ་རུ་གསང་ཆེན་སྔགས་རྒྱུད་རྙིང་མ་གི་ཏེ་རིགས་ལས་མར་བྱོན་བྱོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་དེ་འབད་ས་ཅིག་རུང་ད་ལྟོ་ཏེ་ད་སྤུངས་ཐིམ་གྲྭ་ཚང་ལྟེ་བ་གཉིས་ཀྱིས་གཙོས་པའི་གི་ཏེ་ད་གྲྭ་ཚང་ཁག་མང་རབས་ཅིག་བཤད་གྲྭ་སྒྲུབ་གྲྭ་མང་རབས་ཅིག་ནང་པ་ལུ་ཏེ་ད་ཀུན་མཁྱེན་རིན་པོ་ཆེ་གི་ཡིག་ཆ་འདི་ཨིན་ལགས། བཤད་གྲྭ་ནང་དཔེ་ཆ་ལྟ་རུང་ཏེ་ཁོང་གིས་མཛད་པའི་གི་ཡིག་ཆ་གི་སྟེང་ལས་སྦེ་ཏེ་ལྟ་དགོ་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གྲྭ་ཚང་ནང་འབུམ་སྡེ་ཅིག་གིས་མ་བཟུང་རུང་འབུམ་སྡེ་མང་ཆེ་བ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་མཛད་མཛད་པའི་གི་ལྗགས་རྩོམ་ཙང་ཙང་ར་ཨིན། དེ་བཟུམ་སྦེ་ང་བཅས་ར་ད་སྒྲུབ་སྡེ་ནང་ལུ་ཉམས་ལེན་ཅིག་མཛད་དེ་འབད་ས་ཅིག་རུང་ཏེ་ཀུན་མཁྱེན་རིན་པོ་ཆེ་གིས་མཛད་པའི་ཡིག་ཆ་གི་སྟེང་ལས་ཨིན། དེ་འབད་ནི་འདི་གིས་ཀུན་མཁྱེན་རིན་པོ་ཆེ་འདི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ང་བཅས་འབྲུག་པ་བཀའ་བརྒྱུད་པ་ཐམས་ཅད་ཀྱི་གཙུག་གི་ནོར་བུ་སྙིང་གི་ཏེ་ད་སྲོག་བཟུམ་ཅིག་སྦེ་ཏེ་དེ་སྦེ་ཨིན་ཟེར་ཞུ་ནི། དེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཀུན་མཁྱེན་རིན་པོ་ཆེ་གི་རྣམ་ཐར་དེ་ཏེ་ནཱ་ལས་མར་ཏེ་ང་བཅས་རྩ་བའི་བླ་མ་དགེ་འདུན་རིན་ཆེན་གྱིས་ཏེ་ཧ་ལམ་ཏེ་རུང་ཏེ་ད་ཆ་ཚང་ཅིག་ཏེ་ནཱ་ལུ་ཏེ་གསུངས་ཏེ་བཞག་ནུག་ལགས། ད་ཨ་ནི་ལྟར་དུ་སྦེ་མར་ཞུ་གེ་ཟེར་ཞུ་ནི་ལགས། ད་གང་ལ་བཤད་པའི་ཉེ་བརྒྱུད་བཀའ་བབས་ཏེ། འབྲུག་བསྟན་བཤད་དང་སྒྲུབ་པ་ཟུང་དུ་འབྲེལ། ཏཱ་རེ་ཡི་ལམ་སྲོལ་གཏོད་པ་མཛད་པའི་ཚུལ། མདོ་ཙམ་བརྗོད་ལ་དགའ་བས་མཉན་པར་བྱ། ཟེར་བའི་སྐབས་ལུ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཚུན་ཚོད་ནང་འཁོད་ལུ་ང་བཅས་ར་བཤད་པའི་གི་བཀའ་བབས་འདི་གནམ་མེད་ས་མེད་ར་མིན་ནུག་ཟེར་ཞུ་ནི། ད་སྒྲུབ་པ་འདི་ཏེ་ཡར་ལས་མར་ཏེ་རིམ་པ་བཞིན་དུ་ག་ར་སྒྲུབ་པའི་གི་རྒྱལ་མཚན་བཙུགས། ཏེ་དབེན་པའི་གི་རི་བོ་བསྟེན་ཏེ་གིས་སྦེ་ཏེ་ཚེ་འདི་ལུ་ཏེ་ཟུང་འཇུག་རྡོ་རྗེ་འཆང་གི་སྐུ་བརྙེས་ཏེ་བྱོན་མི་གི་བླ་མ་ཙང་ཙ་ར་ཨིན། ཏེ་སྒྲུབ་པ་གི་ཁ་ཐུག་ལས་ཞུ་ནི་མེད་ལགས། ཨིན་རུང་ཡང་ང་བཅས་ར་དུས་ཀྱི་འགྱུར་བ་དང་བསྟུནམ་ད་ལུ་དེ་ལས་ད་བཤད་པའི་གི་ཆོས་དེ་མེདཔ་འདྲཝ་ཅིག་འབད་བ་ཅིན་ཏེ་རོགས་ཀྱིས་ཏེ་ང་བཅས་ར་བཀའ་བརྒྱུད་པ་འདི་ཚུ་ཏེ་གཏི་མུག་སྒོམ་ཨིན་ཟེར་སྨོ་ལགས། ཏེ་ཨ་ནི་སྦེ་ག་ཅི་ལོ་བླུན་པོའི་ཕྱག་རྒྱ་ཆེ་སྒོམ་པ། ཕལ་ཆེར་དུད་འགྲོ་རྒྱུ་རྒྱུ་གསུངས་ཟེར། ཏེ་ཨ་ནི་སྦེ་ཏེ་ད་བཤད་པ་ག་ནི་ ཏེ་བཤད་པའི་གི་ཆོས་ལུ་ཐོས་བསམ་མ་འབད་བར་ཕྲང་ཕྲང་ཏེ་སྒོམ་པ་ཉམས་ལེན་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཏེ་དུད་འགྲོ་གི་རྒྱུ་ཨིན་ཟེར། ཏེ་མཁས་པ་ཆེན་པོ་འདི་ཚུ་གིས་ཏེ་དེ་སྦེ་གསུངས་མི་འདི་ཏེ་ཐུགས་བདེན་མས་ཟེར་ཞུ་ནི། ཏེ་ང་བཅས་ར་མར་ལས་ཡར་ཏེ་ཚུལ་གནས་ཐོས་དང་བསམ་ལྡན་པས། སྒོམ་པ་ལ་ནི་རབ་ཏུ་སྦྱོར་ཟེར། ཏེ་སངས་རྒྱས་ཀྱི་བསྟན་པའི་གི་རིམ་པ་དང་འཁྲིལ་ཏེ་འབད་ས་ཅིག་རུང་ཏེ་དང་པོ་ཐོས་པའི་གི་སྒོ་ནས་མཐའ་རྒྱ་བཅད། བར་དུ་བསམ་པའི་གི་སྒོ་ནས་ད་དེའི་གི་མྱོང་བ་ཐོན། དེ་ལས་སྒོམ་པའི་གི་སྒོ་ནས་ཉམས་སུ་བླངས་ཏེ་གི་སྦེ་ཏེ་འགྱོ་དགོཔ་ད་ལུ་ཏེ་ང་བཅས་ཀྱི་ཕྱག་ཆེན་སྨོན་ལམ་ནང་ལུ་ཡང་ཏེ་ད་ཀརྨ་པ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཀརྨ་པ་རང་བྱུང་རྡོ་རྗེ་གིས། ཏེ་ཀརྨ་པ་རང་བྱུང་རྡོ་རྗེ་ཨིན་མི་གསུངས་ཕྱག་ཆེན་སྨོན་ལམ་མཛད་མི་འདི། ཏེ་ཀརྨ་པ་ལེ་ཤ་འབད་དགོཔ་ལས་ག་ཨིན་ན་མི་ཤེས་པས་སྨོ་ཤིག་ལགས། ཏེ་ད་རང་བྱུང་རྡོ་རྗེ་ཨིན་པས་བཞག་ད་སྨོ་ཤིག་ལགས། ཏེ་གཞི་ལ་སྒྲོ་འདོགས་ཆོད་པ་ལྟ་བའི་གདེང་། དེ་ལ་མ་ཡེངས་སྐྱོང་བ་སྒོམ་པའི་གནད། སྒོམ་དོན་ཀུན་ལ་རྩལ་སྦྱོང་སྤྱོད་པའི་མཆོག། ལྟ་སྒོམ་སྤྱོད་པའི་གདེང་དང་ལྡན་པར་ཤོག་ཟེར། ཏེ་ད་ཨ་ནི་སྦེ་གསུངས་ཏེ་འདུག། ད་ཨ་ནི་སྦེ་འབད་ནི་འདི་གིས་ཏེ་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་གི་སྐབས་ལས་ང་བཅས་ར་བཤད་སྒྲུབ་འཁོར་ལོ་ཟུང་འབྲེལ་གྱི་ཕྱག་མཚན་ཕྱག་ཏུ་བཞེས་ཏེ་གི་སྦེ་ཏེ་བཤད་པའི་གི་ཁ་ཐུག་ལས་འབད་ས་ཅིག་རུང་ཏེ་མར་འོག་ལས་མར་རྣམ་ཐར་ནང་ཐོན་འོང་། རྒྱལ་བྱེད་ཚལ་ལ་སོགས་པ་བཤད་པའི་གི་སྡེ་མང་པོ་ཅིག་བཀྲ་ཤིས་མཐོང་སྨོན་རྒྱལ་བྱེད་ཚལ་ཟེར་མི་འདི་ཚུ་བཤད་པའི་གི་གྲྭ་ཨིན་མས་ལགས། ད་ཨ་ནི་འདི་ཚུ་ནང་ལུ་ཡང་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་བཤད་པའི་གི་སྡེ་རྒྱས་པའི་གི་སྨོན་ལམ་ཏེ་འདུལ་དབང་དུད་སོལ་མའི་གི་གསོལ་ཁ་གི་མཇུག་ལས། འདུས་པ་པདྨའི་འབྱུང་གནས་འདི་ཉིད་དུ། མཁས་གྲུབ་ངང་པའི་དེད་དཔོན་ཀུན་འདུས་ནས། པད་དཀར་བཞད་པའི་དྲི་བསུང་གིས་ཟིན་པའི། དམ་ཆོས་མགྲིན་རྔ་བརྡུང་བའི་རྟགས་ཀྱིས་ཤོག་ཟེར་ཏེ་ཐུགས་སྨོན་འདི་ཚུ་ཨ་ནི་སྦེ་མཛད། དེ་དང་ཅོག་ར་འཐདཔ་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ང་བཅས་ར་བདེ་གཤེགས་སྟོན་པའི་བསྟན་པ་མཆོག་གི་གཙོ། སྙན་པའི་འབྲུག་སྒྲ་སྒྲོག་པའི་སྤྲིན་ཕྲེང་གིས། བཤད་སྒྲུབ་ཆར་གྱི་ཉི་བཞིན་རྣམ་སྤེལ་བ། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག་ཟེར་བཤད་པ་དང་སྒྲུབ་པ་གཉིས་ཀྱི་སྒོ་ལས་ཏེ་ད་སློབ་དཔོན་དབྱིག་གཉེན་གྱིས་གསུངས་དོ་བཟུམ་སྦེ། སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ། དེ་འཛིན་བྱེད་པ་སྨྲ་བྱེད་དང་། སྒྲུབ་པ་བྱེད་པ་ཁོ་ནའོ་ཟེར་གསུངས་དོ་བཟུམ་སྦེ་ད་སངས་རྒྱས་ཀྱི་བསྟན་པ་རིན་པོ་ཆེ་ཏེ་མཚན་ཉིད་ཚང་བ་ཅིག་ཏེ་ད་དགོ་པ་ཅིན་ཏེ་ད་ལུང་སྡེ་སྣོད་གསུམ་གྱི་བཤད་པའི་གི་ཏེ་གྲྭ་དང་ཏེ་རྟོགས་པ་བསླབ་པ་གསུམ་གྱི་ཉམས་ལེན་གྱི་སྡེ་ཏེ་ཨ་ནི་བཤད་སྒྲུབ་ཀྱི་སྡེ་གཉིས་ལུ་ཏེ་ཁག་ཆེ་བ་ཨིན་པ་གཟིགས་ཏེ་གི་སྦེ་ཏེ་ཁོང་ར་གིས་ཏེ་དེ་སྦེ་མཛད་མཛད་ནུག། དེ་ལས་བཟུང་སྟེ་གི་ང་བཅས་ཀྱི་ཏེ་འབྲུག་པ་བཀའ་བརྒྱུད་ཀྱི་ཕྱོགས་འདི་ལུ་ཏེ་བཤད་སྒྲུབ་འཁོར་ལོ་ཟུང་འབྲེལ་སྦེ་ཏེ་དེ་སྦེ་འོང་མི་འདི་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་མཛད་པ་འཕྲིན་ལས་ཉག་གཅིག་དང་ཁོ་གི་སྐུ་དང་གྲིབ་མ་ཉག་གཅིག་ཨིན་ཟེར་ཞུ་ནི། དེ་འབད་ནི་འདི་གིས་ཏེ་ནཱ་ལས་མར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་རྣམ་ཐར་ཏེ་ང་བཅས་ར་རྩ་བའི་བླ་མ་དགེ་འདུན་རིན་ཆེན་གྱི་ཏེ་ཞལ་རྒྱུན་ལྟར་དུ་སྦེ་མར་ཞུ་བ་ཅིན་ད་བག་མེད་ཀྱི་གླེང་གཞི་བཤད་པའི་གི་སྐབས་ཨིན། ད་ལྟོ་ད་བག་མེད་ཀྱི་གླེང་གཞི་འདི་ནང་ལུ་ད་དཔལ་འབྲུག་པ་རིན་པོ་ཆེ་ང་བཅས་ར་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་ཏེ་སྐུ་ཕྲེང་གོང་མ་འདི་ཏེ་ག་སྨོ་ཟེར་བ་ཅིན་ཏེ་མི་ཕམ་པདྨ་དཀར་པོ་ཨིན་པས། ད་ཁོ་གི་མཛད་རྣམ་ཏེ་མར་ཞུ་བའི་སྐབས་འདི་ལུ་དེ་ལས་ཏེ་ཧེ་མ་གི་ལུང་ཡར་གོང་ལས་མར་ཏེ་ང་བཅས་ར་ལེ་ཤ་ཅིག་ར་དྲངས་ཡི། ད་ཨ་ནི་གི་རྗེས་སུ་ལུ་ཏེ་ཀུན་མཁྱེན་རིན་པོ་ཆེ་གི་འཁྲུངས་རབས་ཕུན་སུམ་ཚོགས་པའི་གི་ཕྲེང་བ་ཏེ་ཡར་ལས་མར་རིམ་པ་བཞིན་དུ་སྦེ་ཏེ་གསུངས་ཏེ་འབདཝ་ད་ལུ་དེ་ལས་ཏེ་གོང་མ་ཆོས་ཀྱི་གྲགས་པ་ཨིན་སྨོ་ལགས། ད་ཆོས་ཀྱི་གྲགས་པ་གི་རྗེས་སུ་ལུ་དེ་ལས་ཏེ་སྐྱེ་བ་ག་ཏེ་བྱོན་ཡི་ག་ཟེརཝ་ད་ལུ་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས། འཇམ་མགོན་ཞབས་ཟུང་ཉིན་མོའི་ཁུ་བ་ལ། ལན་བརྒྱར་འཐུངས་པའི་པདྨ་དཀར་པོའི་ཕྲེང་ཟེར། དྲེགས་ལྡན་ཀུན་གྱི་རལ་པའི་རྒྱན་གྱུར་པའི། འཇམ་མགོན་གཉིས་པ་པད་དཀར་མནྡ་ར་ཡིན་ཟེར་མི་འདི་གིས་ད་ང་བཅས་ར་སྙན་ངག་གི་རྒྱན་ནང་སྦེ་དེ་སྦེ་གསུངས་བཞག་ནུག། འཇམ་མགོན་ཞབས་ཟུང་ཉིན་མོའི་ཁུ་བ་ལ་ཟེར་མི་འདི་གིས་འཇམ་མགོན་ཟེར་མི་འདི་གིས་ཏེ་ད་ཡི་དམ་ལྷག་པའི་གི་ལྷ་རྗེ་བཙུན་འཇམ་དཔལ་དབྱངས་དཀར་པོ་དང་དེ་དང་དབྱེར་མ་མཆིས་པ་ཏེ་ད་ཁོ་རའི་གི་རྩ་བའི་བླ་མ་འབྲུག་ཆེན་ཆོས་ཀྱི་རྒྱལ་པོ་ཏེ་ད་ངག་དབང་ཆོས་རྒྱལ། ཏེ་ཨ་ནི་གི་ཏེ་ཞབས་ཟུང་ཏེ་དཔེར་ན་ལུ་ང་བཅས་ར་ཉི་མའི་གི་འོད་འདི་ཏེ་ག་ཅི་མེ་ཏོག་པདྨ་དཀརཔོ་འདི་གུ་ཕོགཔ་ད་ལུ་མེ་ཏོག་པདྨ་དཀརཔོ་འདི་ཁ་ཕར་འགེགས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་མདངས་དང་ལྡན་པ་སྦེ་འགྱོཝ་ཨིན། ཨ་ནི་མདངས་དང་ལྡན་པ་དེ་འགྱོཝ་ད་ལུ་ཏེ་ད་དང་ཕུ་རྒྱ་གར་ནང་བཟུམ་ཅིག་འབད་བ་ཅིན་ཏེ་མེ་ཏོག་གི་ཐུད་བྱིན་པ་ཟེར་ཨ་ནི་མེ་ཏོག་ལེགས་ཤོམ་འདི་ཚུ་བཏོག་ཞིནམ་ལས་ཏེ་ཡར་མི་ཆེན་པོ་ཏེ་ད་རྒྱལ་པོ་ལ་སོགས་པ་གི་ཏེ་དབུ་གི་ཐོད་སྦེ་ཏེ་བྱིན་དོ་ཡོད་པས། ཨ་ནི་བཟུམ་སྦེ་ར་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་དེ་ལས་ཏེ་ཚེ་རབས་སྔ་མ་གི་སྦྱངས་པའི་གི་སྟོབས་ཏེ་ད་རེས་ཀྱི་ཏེ་ད་ང་བཅས་ར་སྐྱེ་བ་འདི་ལུ་ཡང་ཏེ་ད་རྗེ་བཙུན་འཇམ་དཔལ་དབྱངས་ཡི་དམ་དུ་བསྟེན། ཁོང་གི་ཞལ་གཟིགས་བྱིན་གྱིས་བརླབས། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལ་སོགས་པ་བཀའ་བརྒྱུད་ཐམས་ཅད་ཀྱི་གཅིག་ཏུ་བསྡུས་པའི་གི་རང་གཟུགས། ཏེ་དེ་དག་ཐམས་ཅད་ཀྱི་ཏེ་ད་ང་བཅས་ར་གདམས་ངག་དེ་དག་ཐམས་ཅད་བུམ་པ་གང་བྱོའི་ཚུལ་དུ་གནང་། མདོ་སྔགས་རིག་གནས་དང་བཅས་པའི་གི་གཞུང་ལུགས་ཐམས་ཅད་ལུ་ཐོགས་པ་མེད་པའི་གི་བློ་གྲོས་མངའ་སྟེ་གི་སྦེ་འོངམ་ད་ལུ་དེ་ལས་ཏེ་པདྨ་དཀར་པོ་ཟེར་མི་འདི་ཁོ་ར་ཞལ་བཞུགས་པའི་སྐབས་ལུ་བོད་གངས་ཅན་གྱི་ལྗོངས་ནང་ལུ་ཐ་ན་གཞན་འདི་ལུ་དགེ་ལུགས་ཀྱི་ཕྱོགས་ཀྱི་དགེ་བཤེས་འདི་ཚུ་གིས་ཏེ་གནམ་མེད་ས་མེད་ཀྱི་གཙུག་ཏུ་བཀུར་ཏེ་གི་སྦེ་ད་ཨ་ནི་སྦེ་ཡོད། ད་ཨ་ནི་གུ་སྦྱར་ཏེ་གསུངས་གསུངསམ་ཨིན་མས་ཟེར་ཞུ་ནི་ལགས། འཇམ་མགོན་ཞབས་ཟུང་ཉིན་མོའི་ཁུ་བ་ལ། ལན་བརྒྱར་འཐུངས་པའི་པདྨ་དཀར་པོའི་ཕྲེང་ཟེར་མི་འདི་ཏེ་ཁོ་ར་ཨིན་པས། དྲེགས་ལྡན་ཀུན་གྱི་རལ་པའི་རྒྱན་གྱུར་པའི་ཟེར། བོད་གངས་ཅན་གྱི་ལྗོངས་ནང་ལུ་མཁས་པ་ང་ཨིན་གྲུབ་པ་ང་ཨིན་ཟེར། ཏེ་ད་རང་དབང་དྲགཔ་ག་མེད་རང་དབང་མཁསཔ་ག་མེད་ཟེར་སྡོད་མི་དེ་དག་ཐམས་ཅད་ཀྱིས་ཀྱང་ཏེ་ད་ཀུན་མཁྱེན་པདྨ་དཀར་པོ་གི་ཞབས་ལུ་གཏུགས་ཏེ་གི་འབད་ནི་འདི་གིས་ཏེ་འཇམ་མགོན་གཉིས་པ་ཟེར། ད་འཇམ་མགོན་གཉིས་པ་ཟེར་བ་ཅིན་རྗེ་བཙུན་འཇམ་དཔལ་དབྱངས་གཉིས་པ། ཏེ་མིའི་གཟུགས་སུ་བྱོན་པ་ཏེ་མི་ཕམ་པདྨ་དཀར་པོ་ཁོ་ར་ཨིན་ཟེར་ཏེ་དེ་སྦེ་ཏེ་གསུངས་དོ་བཟུམ་སྦེ་ར་ཏེ་ད་ང་བཅས་ར་ཆོས་རྗེ་འགྲོ་བའི་མགོན་པོ་ཏེ་གཙང་པ་རྒྱ་རས་ཀྱི་ཏེ་ད་བསྟན་པ་ཡར་ལས་མར་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཟེར། ཏེ་དེ་ནང་ལུ་ཡང་ཏེ་ད་མི་ཆེན་འབྲུག་པ་འབྲུག་ཆེན་སྤྲང་པོ་སྤྲང་ཆེན་གྲུབ་ཐོབ་ཟེར་ཡོངས་སུ་གྲགས་ཏེ་གི་སྦེ་ཏེ་འོང་མི་གི་རིང་ལུགས་དེ་ལུ་ཏེ་དེ་ལས་སྙིང་པོ་གི་གསལ་བྱེད་དང་པོ་འདི་འབད་བ་ཅིན་ཏེ་ད་ག་ཅི་ལོ་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཨིན་མས། གཙང་པ་རྒྱ་རས་ཁོ་ར་ལས་བཙུགས་ད་ལུ་གཉིས་པ་འདི་འབད་བ་ཅིན་འཇམ་དབྱངས་ཆོས་ཀྱི་གྲགས་པ་ཨིན། ཏེ་གསུམ་པ་འདི་འབད་བ་ཅིན་ད་ཨ་ནི་ང་བཅས་ར་ག་ཅི་ལོ་ཨ་ནི་ཟེར་ཞུ་ནི་ལགས། ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཨིན་ལགས། ད་དེ་ཏེ་ད་ཨ་ནི་གསུམ་འདི་ད་གཙོ་བོ་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱིས་གཅིག། གོང་མ་ཆོས་ཀྱི་གྲགས་པ་གིས་གཉིས། དེ་བཟུམ་སྦེ་ཏེ་ད་ཀུན་མཁྱེན་རིན་པོ་ཆེ་ངག་དབང་ནོར་བུ་གིས་གསུམ་འདི་ཏེ་ད་གཙང་པ་རྒྱ་རས་ལས་མར་བརྒྱུད་པའི་གདུང་དང་དེ་ཚུ་ཟེར་མ་བརྩི་བར་སྤྲུལ་པ་ཤ་སྟག་སྦེ་མར་འོང་པ་ཅིན་ད་ཨ་ནི་སྦེ་འོང་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་གཙོ་བོ་ད་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར་རུང་པཎ་ཆེན་ནཱ་རོ་ཏ་པ་ཨིན་མས། པཎ་ཆེན་ནཱ་རོ་ཏ་པ་ཟེར་སླབ་རུང་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཨིན་མས། ཏེ་ག་དེ་སྦེ་ར་ཨིན་རུང་ཏེ་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས་ཏེ་ད་ག་ཅི་ལོ་སྤྱན་རས་གཟིགས་ཨིན་ཟེར་ཞལ་གྱིས་བཞེས་ཏེ་དེ་སྦེ་ཡོད་ལགས། ཏེ་ད་ག་ཅི་ལོ་འཇིག་རྟེན་དབང་ཕྱུག་འཇིག་རྟེན་དབང་པོ་སྤྱན་རས་གཟིགས། དགེ་སློང་ཚུལ་བཟུང་པདྨ་དཀར། གངས་ཅན་འགྲོ་བའི་སྐྱབས་དམ་པ། སྙིང་ནས་གུས་པས་ཕྱག་འཚལ་ལོ་ཟེར་ཁོ་ར་གི་ཞལ་གསུང་དེ་སྦེ་ཡོད། ད་ཨ་ནི་སྦེ་ཞལ་གྱིས་བཞེས་བཞིན་དུ་སྦེ་ཏེ་སྤྱན་རས་གཟིགས་ཀྱི་རྣམ་སྤྲུལ་ཏེ་ད་ཕར་རིང་གི་ཆ་ལས་བཤད་པ་ཅིན་ཏེ་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ཀྱི་རྣམ་སྤྲུལ། ཉེ་བར་མའི་གི་ཆ་ལས་བཤད་པ་ཅིན་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ཉེ་གི་ཆ་ལས་བཤད་པ་ཅིན་ཏེ་དེ་མ་ཐག་པ་འདི་ཏེ་གོང་མ་ཆོས་ཀྱི་གྲགས་པ་བྱ་ཡུལ་རྒྱལ་པོའི་གི་སྲས་ཏེ་ཁོང་ཨིན་པས་ཟེར་ཞུ་ནི། ད་ཨ་ནི་ཏེ་དགེ་སློང་གི་ཚུལ་དུ་བཟུང་སྟེ་གི་སྦེ་ཏེ་མར་བྱོནམ་ད་ལུ་ཏེ་ད་ཐུགས་རྗེ་ཆེན་པོ་འཁོར་བ་རང་གྲོལ་གྱི་ཏེ་ལུང་ལས་ག་དེ་སྦེ་འཁོར་བ་ལས་གྲོལ་གྱི་ལུང་དེ་ལས་ཐུགས་རྗེ་ཆེན་པོ་འགྲོ་བའི་དོན་མཛད་པ། པད་དཀར་མིང་ཅན་བཤད་སྒྲུབ་རྒྱལ་མཚན་འཛིན་ཟེར། ཏེ་ད་ཕར་དེ་ད་སྔོན་གྱི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ལུང་གིས་བསྔགས་པའི་གི་སྐྱེས་བུ་ཆེན་པོ་ཨིན་ལགས། ཨ་ནི་འབད་ནི་འདི་གིས་ད་མི་ཕམ་པདྨ་དཀར་པོ་འདི་གང་དུ་འཁྲུངས་པའི་གི་ཡུལ་འདི་འབད་བ་ཅིན་བོད་ལུ་ར་ཨིན་པས། ཏེ་བོད་ཁ་བ་ཅན་གྱི་ཤར་ཕྱོགས་ཀྱི་ཁ་ཐུག་ལུ་ཏེ་ཡུལ་ཕར་ད་ཀོང་པོ་ལུ་ཨིན་མས་ལགས། ཀོང་པོ་གི་ཡུལ་གྱི་བྱེ་བྲག་མཆིམས་ཡུལ་ཟེར་མི་འདི་གི་དགོན་པ་ཅིག་ནང་ལུ་འཁྲུངས་འཁྲུངསམ་ཨིན་པས། ད་ཨ་ནཱ་ལུ་ཏེ་ཡབ་གནུབས་རི་ཇོ་སྲས་ཀླུ་ཡི་དབང་པོ་ཟེར་ཡར་ལས་མར་གསང་ཆེན་སྔ་འགྱུར་རྙིང་མ་གི་ཏེ་ད་གནུབས་ཀྱི་རིགས་ཨིན་མས་ལགས། ད་ཨ་ནཱ་ལས་མར་སྦེ་འབད་ཞིནམ་ལས་ཏེ་ཀླུ་ཡི་དབང་པོ་དང་ཏེ་ཡུམ་ཆོས་སྐྱོང་སྒྲོལ་མ་ཟེར་ད་ཨ་ནི་གཉིས་ཀྱི་སྲས་ལུ་ཏེ་ང་བཅས་ར་བདག་ཅག་གི་སྟོན་པ་བཅོམ་ལྡན་འདས་ཀྱི་འདས་ལོ་འབད་བ་ཅིན་2584། ཏེ་སྤྱིར་བཏང་གི་ད་རེས་ནངས་པ་ཡེ་ཤུ་གི་ལོ་ལྟར་དུ་སྦེ་སྤྱི་ལོ་ཟེར་རྩི་ནི་ཡོདཔ་སྨོ་ལགས། ད་ཨ་ནི་སྤྱི་ལོ་ལྟར་དུ་སྦེ་འབད་བ་ཅིན་སྤྱི་ལོ་འབད་བ་ཅིན་1527། དུས་རབས་16་པའི་ནང་ལུ་ཏེ་དེ་སྦེ་འཁྲུངས་ནུག་ཟེར་ཞུ་ནི། ཏེ་དགུང་ལོ་འབད་བ་ཅིན་ཁོ་རའི་གི་དགུང་རྟགས་འདི་ཏེ་ད་གནམ་ལོ་མེ་ཕག་ལུ་ཏེ་སྐུ་འཁྲུངས་འཁྲུངསམ་ཨིན་པས་ལགས། ད་ཨ་ནི་གི་འཁྲུངས་མི་གི་གནས་སྐབས་ནང་ལུ་ཏེ་ད་རྨི་ལྟས་འདི་ཚུ་དང་པ་ར་ཡུམ་གྱི་རྨི་ལམ་ནང་ལུ་ཏེ་ག་དེ་སྦེ་བྱུང་ནུག་གོ་ཟེར་བ་ཅིན་ཡུམ་གྱི་རྨི་ལམ་ནང་ལུ་ཏེ་ཉི་མ་སྐུ་གཡས་ནས་བཞུགས་པ་རྨིས་ཟེར། ཏེ་ད་ཉིནམ་གཅིག་གནམ་མེད་ས་མེད་འོད་ཆེན་སྦེ་ཏེ་ཕར་ཤར་གྱི་ཁ་ཐུག་ལས་ཤར་ཡི་ཞིནམ་ལས་ཏེ་ཡུམ་གྱི་ཨ་ནི་རྩིབ་ལོགས་གཡས་པའི་ཁ་ཐུག་ལས་ནང་ཁོག་ནང་ལུ་ཏེ་བཞུགས་སྦེ་ཏེ་དེ་སྦེ་ཏེ་བྱུང་ཡི་ཟེར་མས་ལགས། ད་ཨ་ནི་སྦེ་བྱུང་སྦེ་སྦེ་དེ་ལས་ཏེ་ནཱ་ལས་ཡར་རིམ་པ་བཞིན་དུ་སྦེ་ང་བཅས་ར་ཏེ་སྤྱིར་བཏང་གི་ཏེ་ད་མངལ་གྱི་སྐྱེ་བ་བཞེས་པའི་གི་སྐབས་ལུ་ཏེ་མངལ་སྐྱེས་གཞན་ཅོག་ར་འཐདཔ་སྦེ་ར་ཏེ་ཟླཝ་དགུ་ངོ་10་ལ་སོགས་པའི་གི་དུས་རབས་འདི་ཚུ་ཚང་སྟེ་གི་སྦེ་འཁྲུངས་པའི་གི་དུས་ལུ་ཏེ་ད་གཞན་དང་མ་འདྲ་བའི་གི་ལྟས་ས་ཡོམ་རྐྱབ། ནམ་མཁའ་ལས་མར་མེ་ཏོག་གི་ཆར་བབས། ད་ཨ་ནི་སྦེ་ཏེ་ད་ནམ་མཁའ་ལུ་ཏེ་ད་དྲོ་པ་ཉི་མའི་གི་རྩེ་ཤརཝ་དང་གཅིག་ཁར་སྦེ་ཏེ་འཁྲུངས་ཅི་ཟེར་མས། འཁྲུངས་ཚརཝ་ཅིག་ར་ཏེ་ཆོས་ཉིད་རྣམ་དག་གི་རང་སྒྲ་ད་ཨ་ཨ་ཨ་ཟེར་ཏེ་ཚར་གསུམ་ད་ཨ་ནི་སྦེ་སྒྲ་དག་ཏོག་ཏོ་སྦེ་ཏེ་གསུངས་ཏེ་གི་སྦེ་ཏེ་དེ་སྦེ་འཁྲུངས་ཅི་ཟེར། ད་ཨ་ནི་འདི་ཚུ་འཁྲུངས་རྟགས་ཨིན་མས་ཟེར་ཞུ་ནི་ལགས། དེ་ལས་སྦེ་ཏེ་ད་ཁོ་འཁྲུངས་ཚརཝ་ཅིག་ར་ཏེ་སྐུ་སྐྱེ་གི་རྩད་མ་ཆོད་པས། གོང་མ་ཆོས་ཀྱི་གྲགས་པ་འདི་དགོངས་པ་རྫོགས། ཏེ་སྤྲུལ་སྐུ་འདི་རྩད་མ་ཆོད་པར་ཡུན་རིང་གི་བར་དུ་ལུ་ཏེ་ལུས་པའི་གི་ལོ་རྒྱུས་ཡོད་ལགས། ད་ཨ་ནི་འབདཝ་ད་ལུ་དེ་ལས་འཁྲུངས་སྦེ་སྦེ་ཏེ་ཞག་20་དེ་ཅིག་གི་རྒྱབ་ཁ་ལས་ཏེ་ཁོ་རའི་གི་ཡུམ་འདི་གིས་འབག་སྟེ་གི་སྦེ་ཏེ་རོགས་ཕར་མ་ཎི་ཏེ་ང་བཅས་འབད་བ་ཅིན་ད་རེས་ནངས་པ་ནཱ་ཏེ་ད་མ་ཎི་དུང་ཕྱུར་བཏོན་ཟེར་བཏོན་ནི་འདུག་པ་སྨོ་ལགས། ད་ཨ་ནི་མ་ཎི་བགྱང་མི་གི་ས་ཁར་ལུ་ཏེ་འབག་འགྱོཝ་ད་ལུ་ད་ཨ་ནཱ་ལུ་ཨ་ལུ་ལུ་ད་ལྟོ་སྐྱེས་ཏེ་གི་ལོ་ཞག་20་བརྒལ་མ་སོང་མས་ལགས། ཨ་ནི་ཞག་20་ལངམ་ཅིག་ར་དེ་ལས་ཡུམ་གྱིས་ཨ་ནི་སྦེ་ཏེ་མ་ཎི་བགྱང་ས་འབག་འགྱོཝ་ད་ལུ་ཨ་ལུ་འདི་གིས་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་གནམ་མེད་ས་མེད་ཀྱི་སྒྲ་དག་ཏོག་ཏོ་སྦེ་ཚར་གསུམ་ཏེ་ཆ་མཉམ་གྱིས་གོཝ་སྦེ་ཏེ་ཨ་ནི་སྦེ་གསུངས་དཔ་ཨིན་ཟེར་མས། དེ་ལས་བརྟེན་ཏེ་གི་སྦེ་དེ་ནང་གི་མི་འདི་ཚུ་གིས་ཏེ་ད་ང་བཅས་ཀུན་མཁྱེན་རིན་པོ་ཆེ་གི་མཚན་ལུ་ཨའུ་མ་ཎི་བ་ཟེར་ཏེ་ཨ་ནི་སྦེ་ཏེ་མཚན་བཏགས་ཏེ་གི་སྦེ་ཨ་ལུ་ཆུང་ཀུ་ཅིག་སྦེ་བཞུགས་པའི་སྐབས་ཀྱི་ཏེ་མཚན་ཡོངས་གྲགས་འདི་ཏེ་ཁོ་ར་གི་ཏེ་འཁྲུངས་ཏེ་གི་སྦེ་ཞག་20་ལས་ར་ ད་ཨ་ནི་བཟུམ་མའི་གི་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་འཁྲུལ་བ་མེད་པ་ཨིན་པའི་གི་བརྡ་མཚོན་ལུ་ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་དེ་ལས་བརྟེན་ཏེ་མཚན་ཨའུ་མ་ཎི་པ་ཟེར་དེ་སྦེ་གྲགས་ཅི་ཟེར་མས་ལགས།